སྐུ་གཟུགས་བཟང་པོ། འབྲུག་རྒྱལ་ཁབ་ཀྱི་མི་སེར་རྒྱལ་ཁབ་ཕྱི་ནང་གཉིས་སུ་བཞུགས་པའི་གི་མི་སེར་ག་ར་ལུ་ཡུན་རིངམོ་ཅིག་གི་རྒྱབ་ལས་སྐུ་གཟུགས་བཟང་པོ་ཟེར་ཞུ་དོ། ད་ང་ར་གིས་ནམ་རྒྱུན་དུ་ཞུ་ནི་ཡོད། སྤྱི་ཚོགས་འདི་ཡར་རྒྱས་འགྱོ་དགོཔ་འདྲཝ་བཟུམ་ཅིག་འབད་བ་ཅིན་ཨ་ནི་སྤྱི་ཚོགས་ཀྱི་འདི་ནང་སྡོད་མི་གི་མི་ངོམ་ཆ་ཁྱབ་ཀྱིས་རང་རང་སོ་སོ་གི་མཐོང་ཚུལ་སྣང་ཚུལ་བསམ་ཚུལ་ལྟར་དུ་འབད་ཞིནམ་ལས་བསམ་འཆར་འདི་ཚུ་བརྗེ་སོར་འབད་དགོ་ཟེར། ཨ་ནི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་གྲོས་འགོ་བཏང་ཞིནམ་ལས་རབ་དང་རིམ་པ་འབད་ཞིནམ་ལས་སྤྱི་ཚོགས་འདི་ཡར་རྒྱས་འགྱོ་ནི་ལུ་ཕན་ཐོགས་ཟེར། དེ་འབད་ནི་དེ་གིས་བསམ་འཆར་འདི་ལུ་ཡང་ཨིན་ཅི་མིན་ཅི་ལེགས་ཤོམ་ཅིག་བཤད་དགོཔ་མེད་ཟེར། ངན་པ་ཅིག་བཤད་དེ་གི་འབད་སོ་ཅི་རུང་ཡུལ་གྱི་གནས་ཚུལ་དང་མ་མཐུན་པ་ཅིག་བཤད་དེ་འབད་སོ་ཅི་རུང་སྐྱོན་བརྗོད་ཅིག་འབད་དེ་གི་འབད་སོ་ཅི་རུང་ག་ར་སྤྱི་ཚོགས་འདི་ཡར་རྒྱས་འགྱོ་ནི་ལུ་ཕན་ཐོགས་ཡོད་ཟེར་དེ་སྦེ་ཞུ་ནི་ཨིན། དཔེ་བཟུམ་ཅིག་འབད་བ་ཅིན་བསམ་ཚུལ་མ་ཧེམ་ཅིག་བཤད་དཔ་འདྲཝ་བཟུམ་ཅིག་དེ་ལས་བརྟེན་ཏེ་གི་སྦེ་མི་གཞན་གྱི་སེམས་ཁ་ལུ་བསྒྱུར་བཅོས་ཡར་རྒྱས་འདི་ཚུ་བཏང་ནི་ལུ་ཕན་ཐོགས་འབྱུང་ནི་ཡོད་ཟེར་དེ་སྦེ་ཞུ་ནི་ཨིན། དེ་འབད་ནི་དེ་གིས་བསམ་འཆར་ལེགས་ཉེས་ལུ་མ་བལྟ་བར་འབད་ཞིནམ་ལས་སྤྱི་ཚོགས་འདི་ལུ་ཕན་ཐོགས་བསམ་པའི་ཀུན་ནས་བསླངས་ཞིནམ་ལས་བསམ་འཆར་བརྗེ་སོར་འབད་དགོཔ་འདི་གལ་ཆེ་དྲགས་ཨིན་ཟེར་ནམ་རྒྱུན་དུ་ཞུ་ནི་ཡོད་ལགས། ཨ་ནི་འབད་ནི་དེ་གིས་ད་རིས་ཡང་ད་ང་ར་གིས་ང་ར་དང་འདྲ་བའི་གི་གཟུགས་སུ་ཡོད་མི་གི་ད་མི་ངོམ་ཚུ་ལུ་བསམ་ཚུལ་ཆུང་ཀུ་ཅིག་དེ་སྦེ་ཞུ་དགོ་མནོ་ཡི་ཟེར་ཞུ་ནི་ཨིན། ད་འདི་ཡང་ག་དེ་སྨོ་ཟེར་ཞུ་བ་ཅིན་དང་ཞག་སྤྱི་ཟླ་ལྔ་པའི་གི་སྤྱི་ཚེས་5ལས་འགོ་བཙུགས་ཏེ་གི་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་25ཚུན་ཚོད་འབྲུག་ལུ་སྡོད་ཡི་ཟེར་ཞུ་ནི། ཨ་ནེམ་ཅིག་གི་ནང་འཁོད་ནང་ལུ་ད་སྤ་རོ་དང་ཐིམ་ཕུག་ཕུན་ཚོགས་གླིང་ལྷག་པར་དུ་ཐིམ་ཕུག་ནང་འཁོད་ནང་ལུ་སྡོད་པའི་གི་སྐབས་སུ་འབྲུག་རྒྱལ་ཁབ་ཀྱི་མི་སེར་ཚུ་གི་གནས་སྟངས་ཀུན་སྤྱོད་ད་རེས་ནངས་པ་གི་འཚོ་བའི་གི་གནས་སྟངས་བཅའ་བཞག་འདི་ཚུ་ག་དེ་སྦེ་ར་འགྱུར་བ་འདུག་ག། ཧེ་མ་དང་ཕྱདཔ་ད་ད་རེས་མ་འདྲཝ་ག་དེ་སྦེ་འདུག་ག། འདི་ཚུ་གི་ཐོག་ལུ་དཔྱད་ཞིབ་མནོ་བསམ་ཡང་ཡང་ཅིག་བཏང་བའི་གི་མཐའ་མ་ལུ་ཏེ་ང་ར་ལུ་བསམ་ཚུལ་ཅིག་བཀོད་དགོ་པས་ཟེར་མནོ་བའི་གི་རེ་བ་ཅིག་དེ་སྦེ་སྐྱེས་ཡི་ཟེར་ཞུ་ནི། དེ་འབད་ནི་དེ་གིས་ད་རིས་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ད་དེ་ཡང་ག་དེ་སྨོ་ཟེར་ཞུ་བ་ཅིན་ཧེ་མ་ང་ཆུང་སུ་ཅིག་སྡོད་པའི་སྐབས་སུ་ང་བཅས་ར་གི་འབྲུག་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཏེ་གི་འབད་སོ་ཅི་རུང་ད་རེས་ནངས་པ་རྒྱལ་ཁབ་ཀྱི་ནང་ན་ལུ་དམ་པའི་གི་ཆོས་དར་ཞིང་རྒྱས་ཏེ་ཡོད་དོ་བཟུམ་སྦེ་དེ་ཚུན་ཚོད་ར་མེད་ཟེར་ཞུ་ནི། ག་དེ་སྨོ་ཟེར་བ་ཅིན་ཧེ་མ་ང་ཆུང་སུ་ཅིག་སྡོདཔ་ད་ལུ་ནདཔ་ཅིག་གི་རིམ་གྲོ་ཅིག་འབད་དགོ་རུང་དེ་ལས་གཤིན་པོ་གི་དོན་ལུ་དགེ་བ་དགེ་རྩ་ཅིག་སྒྲུབ་དགོ་རུང་ཐ་ན་སྨོན་ལམ་ཅིག་བཏང་དགོ་དེ་གི་འབད་སོ་ཅི་རུང་ཡང་ན་དགེ་སློང་ཡང་ན་སྒོམ་ཆེན་ཡང་ན་ཨ་ནེམ་ཚུ་གིས་འབད་ཞིནམ་ལས་བཏང་དགོ་པའི་གི་དུས་ཅིག་ཨིན་ཟེར་ཞུ་ནི། ད་རེས་ནངས་པའི་གི་དུས་ལུ་འབདཝ་ད་ལུ་དེ་སྦེ་མེན་པས་ཟེར་ཞུ་ནི། གཤིན་གསོན་གྱི་དགེ་རྩ་རིམ་གྲོ་ག་ཅི་ར་འབད་དགོ་དེ་འབད་སོ་ཅི་རུང་མི་སེར་ཆ་ཁྱབ་ཀྱིས་འབད་ཚུགས་པའི་གི་དུས་ལུ་ལྷོད་དེ་གི་སྦེ་དེ་སྦེ་འདུག། གནས་སྟངས་འདི་ཨ་ནེམ་ཅིག་ཁར་ལྷོདཔ་སྦེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་ཀྱི་མི་སེར་ཕལ་ཆེ་བ་ག་ར་དམ་པའི་གི་ཆོས་ཀྱི་ཐོག་ལུ་ད་ཉམས་སུ་ལེན་པའི་ནང་ཟེར་ཞུ་ནི་མེད། དེ་འབདཝ་ད་གང་ལྟར་དམ་པའི་གི་ཆོས་དང་འབྲེལ་བའི་གི་བྱ་སྤྱོད་གནང་དང་གནང་བཞིན་པ་སྦེ་དེ་སྦེ་བཞུགས་ནུག་ཟེར་ཞུ་ནི། ད་ཨ་ནི་འདི་དམ་པའི་གི་ཆོས་སྔར་ལས་གོང་ནས་གོང་དུ་འཕེལ་བའི་གི་རྟགས་ཅིག་ཨིན་ན། ཡང་ཅིན་དམ་པའི་གི་ཆོས་འདི་མར་ཉམས་པའི་གི་དུས་ལུ་ལྷོད་པའི་གི་རྟགས་ཅིག་ཨིན་ན་ཟེར་བ་ཅིན་འདི་ད་ལྟོ་ང་གིས་བརྟན་ཏོག་ཏོ་ཅིག་ག་ནི་ཞུ་ནི་མེད། ཨིན་རུང་ང་ར་གི་སེམས་ཁ་ལུ་ལྟ་ཐངས་ཅིག་ཡོད། ད་ཨ་ནི་འདི་ནམ་ཞིག་གི་ཚེ་དུས་ལུ་བབ་པའི་ཚེ་ན་ལུ་བསམ་འཆར་འདི་ཞུ་འོང་ཟེར་ཞུ་ནི། དེ་འབད་ནི་འདི་གིས་ད་རེས་དམ་པའི་གི་ཆོས་དར་ཞིང་རྒྱས་པ་ཨིན་ན་མར་ཉམས་པའི་གི་རྟགས་ཨིན་ན་ དེ་གི་ཐོག་ལུ་བསམ་འཆར་མི་ཞུ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་སེར་ཆ་ཁྱབ་ཀྱིས་གཤིན་གསོན་གྱི་དགེ་རྩ་རིམ་གྲོ་ག་ཅི་ར་འབད་དེ་གི་འབད་ས་ཅི་རུང་འབད་ཚུགས་པའི་གི་དུས་ལུ་ལྷོད་དེ་གི་འབད་ད་འབད་དང་འབད་བཞིན་པ་དེ་སྦེ་མཇལ་ཡི་ཟེར་ཞུ་ནི། དེ་ཡང་མདང་ཞག་ཁམས་ཅིག་ཁར་ང་དགོན་པ་ཅིག་མཇལ་བར་འགྱོ་བའི་སྐབས་སུ་ལུ་དགོན་པ་འདི་ནང་ལུ་སྨྱུང་གནས་ཅིག་སྲུང་སྡོད་ནུག། སྨྱུང་གནས་ཅིག་སྲུང་བའི་གི་སྐབས་ལུ་ཏེ་ཚོགས་འགོཔ་འདི་བླམ་ཅིག་འདུག། དེ་ལས་དབུ་མཛད་འདི་དགེ་སློང་ཅིག་འདུག། དེ་ལས་དེ་གི་འོག་ལས་མར་ག་ར་དུང་རྒྱ་གླིང་རྔ་དེ་ལས་མར་ད་གང་ལྟར་གྱལ་ཁར་སྡོད་མི་ག་ར་མི་སེར་ཨིན་པས། ད་ཨ་ནེམ་བཟུམ་གྱི་དུས་ལུ་ལྷོད་ནུག་ཟེར་ཞུ་ནི། ད་ཨ་ནི་འདི་ང་གིས་ལེགས་ཤོམ་ཨིན་ཟེར་ཞུ་ནི་མེན། ངན་པ་ཨིན་ཟེར་ཞུ་ནི་མེན་ཟེར་ཞུ་ནི། ད་ལྟོ་འདི་ད་ཨ་ནི་འབདཝ་ད་ལུ་འདི་དང་གཅིག་རིགས་འགྲེ་སྟེ་གི་སྦེ་ད་ང་ར་དང་འདྲ་བའི་གི་ཟུར་སུ་སྡོད་མི་གི་ཆ་ཁྱབ་ལུ་ང་གིས་ཐུགས་ཀྱི་དྲན་གསོ་ཅིག་ག་ཅི་ཞུ་ནི་ཡོད་ཟེར་བ་ཅིན། ད་དྲན་གསོ་ཅིག་སྦེ་ཞུ་ནི་མ་གཏོགས་ཅིག་པོ་ལུ་བསླབ་བྱ་སྦེ་ཞུཝ་མེན། ནཱ་བུ་གིས་དེ་སྦེ་མི་མཛད་པས་ཟེར་འབད་ཞིན་ན་སྦེ་ང་གིས་སྐྱོན་བརྗོད་སྦེ་ཡང་ཞུཝ་མེན་ཟེར་ཞུ་ནི། ཨིན་རུང་རང་དང་འདྲ་བའི་མི་ཅིག་གིས་རང་དང་འདྲ་བ་ཅིག་ལུ་བསམ་འཆར་ཅིག་ཞུ་ད་པ་ཅིན་ཅིག་བྱས་ན་ཕན་ཐོགས་ཅིག་འོང་ཟེར་དེ་སྦེ་མནོ་བཏངམ་མས། དེ་འབད་ནི་དེ་གིས་ད་རེས་བསམ་ཚུལ་མདོར་བསྡུས་ཅིག་ཞུ་ནི་ཨིན་ལགས། ད་གཤིན་གསོན་གྱི་དགེ་རྩ་རིམ་གྲོ་ག་ར་འཇིག་རྟེན་མི་སེར་ཆ་ཁྱབ་ཀྱིས་དེ་སྦེ་མཛདཔ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་མགུ་ཏོ་སྐྱ་ཞུ། ཨ་ལུ་མེད། ཨམ་སྲུ་མེད། གཟུགས་ཁ་ལུ་གོས་ངུར་སྨྲིག་གྱོན། ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བའི་གི་རྟགས་འཆང་སྟེ་གི་སྦེ་ཡར་སྡོད་མི་ཆ་ཁྱབ་ཀྱིས་དྲནམ་ཅིག་བསྟེན་དགོ་པའི་གི་དུས་ལུ་ལྷོད་ནུག་ཟེར། ག་དེ་སྨོ་ཟེར་བ་ཅིན་ད་ནམ་རྒྱུན་དུ་འབད་བ་ཅིན་བྲག་ལ་བཞུགས་པའི་སྒོམ་ཆེན་དང་འཚོ་བར་རྒྱུ་བའི་ཡོན་བདག་གཉིས་ཟེར་དེ་སྦེ་དགོ་པས་པ། ད་འཚོ་བར་རྒྱུ་བའི་གི་ཡོན་བདག་སྦྱིན་བདག་དེ་དགོཔ་འདྲ་བཟུམ་ཅིག་འབད་བ་ཅིན་བྲག་ལ་བཞུགས་པའི་སྒོམ་ཆེན་དེ་གིས་སྦྱིན་བདག་ལུ་ཕན་བཏགས་དགོ་པས་ཟེར་ཞུ་ནི། གལ་སྲིད་བྲག་ལ་བཞུགས་པའི་སྒོམ་ཆེན་དེ་གིས་འཚོ་བར་རྒྱུ་བའི་སྦྱིན་བདག་དེ་ལུ་ཕན་མ་ཐོགསཔ་འདྲ་བཟུམ་ཅིག་འབད་བ་ཅིན་འཚོ་བར་རྒྱུ་ནི་དེ་ལཱ་ཁག་འོང་ཟེར་དེ་སྦེ་མནོ་བཏངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་བླམ་ཆོས་ཆ་ཁྱབ་ཀྱི་ཕན་ཐོགས་འདི་ག་ཅི་སྨོ་ཟེར་བ་ཅིན་མི་སེར་ཆ་ཁྱབ་གཤིན་གསོན་གྱི་དགེ་རྩ་རིམ་གྲོ་གི་ཐོག་ལུ་ད་ནཝ་ཚཝ་འདི་ཚུ་བྱུངམ་ད་ལུ་ཕན་བཏགས་ནི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཡང་ཁོ་ར་ནང་འཁོད་ནང་ལུ་འབད་དེ་ཡར་སོང་འདྲ་བཟུམ་ཅིག་འབད་བ་ཅིན་ང་བཅས་འདི་གི་ཐོག་ལུ་ལཱ་མིན་འདུག་ཟེར་ཞུ་ནི་ལགས། ང་བཅས་ཀྱིས་འདི་གི་ལས་བརྒྱུད་དེ་གི་སྦེ་ཕན་བཏགས་དགོ་པའི་གི་གོ་སྐབས་མིན་འདུག་ཟེར་ཞུ་ནི། ད་ཕན་མ་བཏགསཔ་འདྲ་བཟུམ་ཅིག་འབད་བ་ཅིན་དེ་ལས་འཚོ་བར་འགྱུར་བའི་གི་སྦྱིན་བདག་ཐོབ་ནི་ལུ་ཡང་ལཱ་ཁག་ཡོད་ཟེར། འཚོ་བར་འགྱུར་བ་ཡང་ལཱ་ཁག་རྐྱབ་འོང་ཟེར་དེ་སྦེ་མནོ་བཏངམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་གཤིན་གསོན་གྱི་དགེ་རྩ་རིམ་གྲོ་ག་ར་མི་སེར་ནང་འཁོད་ནང་ར་དེ་སྦེ་འབད་ཚུགས་བཅའ་ཚུགསཔ་སྦེ་ཡར་སོང་ནུག་ཟེར་ཞུ་ནི། ད་ང་བཅས་ཆ་ཁྱབ་ཀྱིས་ང་བཟུམ་སྦེ་ཡོད་མི་གིས་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བའི་རྟགས་འཆང་། དགོན་པ་ལུ་སྡོད། ཨ་ལུ་མེད་ཨམ་སྲུ་མེད་པར་སྡོད་མི་ཆ་ཁྱབ་ཀྱིས་ག་ཅི་འབད་དགོཔ་འདུག་ཟེར་བ་ཅིན་ད་ང་བཅས་ལུ་ལཱ་གཉིས་ར་ཨིན་པས་ཟེར་ཞུ་ནི་ལགས། ལཱ་གཉིས་ར་ཨིན་པས། ཨ་ནི་གཉིསཔོ་འདི་ག་ཅི་སྨོ་ཟེར་བ་ཅིན་དང་པོ་ཐོས་པ་སྦེ་བསམ། ཐོས་བསམ་འབད་ཞིན་ན་སྦེ་བཤད་པའི་གི་བསྟན་པ་འཛིན་ནི་ཅིག་དང་སྒྲུབ་པའི་གི་བསྟན་པ་འཛིན་ནི་འདི་ཨིན་པས་ཟེར་ཞུ་ནི་ལགས། ཨ་ནི་བཤད་སྒྲུབ་གཉིས་ཀྱི་བྱ་བ་གཉིས་འདུག་ཟེར་ཞུ་ནི་ལགས། ད་དེ་སྦེ་མེན་པར་འབད་ཞིན་ན་སྦེ་གཟུགས་ཁ་ལུ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བའི་རྟགས་འཆང་། ནང་པའི་ཆོས་ཀྱི་ཐོག་ལུ་ཐོས་བསམ་མ་འབད། གཞུང་ཐོས་བསམ་འབད་བ་བཞིན་དུ་སྦེ་སྒོམ་ཉམས་ལེན་མ་བརྩོན་པར་འབད་ཞིན་ན་སྦེ་ཆོ་ག་ཕྱག་ལེན་ཅིག་གི་ཐོག་ལུ་མཐོང་བ་བརྒྱུད་པའི་གི་ཕྱག་ལེན་ཅིག་གི་ཐོག་ལུ་འབད་ཞིན་ན་སྦེ་མི་ཚེ་སྐྱོང་ནི་ཟེར་མནོ་བསམ་བཏང་སྡོད་པ་ཅིན་ནམ་ཞིག་གི་ཚེ་དཀའ་ངལ་འཕྲད་པའི་དེ་གཏན་འཁེལ་ཟེར་ང་ར་གིས་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི། དེ་འབད་ནི་དེ་གིས་ད་རུང་མཐོང་བ་བརྒྱུད་པའི་གི་ཕྱག་ལེན་གཤིན་གསོན་གྱི་དགེ་རྩ་རིམ་གྲོ་ག་ར་མི་སེར་ཆ་ཁྱབ་ཀྱིས་འབད་འོངམ་ད་ལུ་ང་བཅས་ལུ་གོ་སྐབས་ཅིག་ག་ཅི་ཡོད་ཟེར་བ་ཅིན་ཐོས་བསམ་སྒོམ་གསུམ་འབད་ནི་གི་གོ་སྐབས་གནམ་མེད་ས་མེད་ཀྱི་ལེགས་ཤོམ་ཡོད་ཟེར་ཞུ་ནི། དེ་ཡང་ག་དེ་སྨོ་ཟེར་བ་ཅིན་འདི་ག་ང་སེམས་ཐོག་ཁར་དཔེ་ཅིག་བལྟ་སྡོདཔ་ད་ཏེ་ད་གཤིན་གསོན་གྱི་དགེ་རྩ་གི་ཆོ་ག་ཕྱག་ལེན་ལེ་ཤ་ཅིག་བཏང་དགོ་པ་ལུ་བརྟེན་ཏེ་གི་སྦེ་ཕར་དཔེ་ཆ་འདི་ཁ་ལུ་ཨ་ནེམ་ཅིག་ར་དུས་ཚོད་བཏང་མ་ཚུགས་པར་དེ་སྦེ་སྡོད་ཡོད་ཟེར་ཞུ་ནི་ལགས། ད་ད་རེས་ནངས་པའི་གི་དུས་ལུ་དེ་སྦེ་འབད་མ་དགོཔ་ད་ལུ་ ད་དཔེ་ཆ་ཐོག་ལུ་ཕར་བཤད་གྲྭ་བཏབ་མི་ཆ་ཁྱབ་ཀྱིས་ད་དེ་ཆོ་ག་ཕྱག་ལེན་གྱི་ཐོག་ལུ་འགྲོ་དོན་བཤད་ཡང་མ་དགོ་པར་འབད་ཞིནམ་ལས་དཔེ་ཆ་གཅིག་གི་ཐོག་ལུ་བརྩོན་ཤུགས་བསྐྱེད་ནི་གི་དུས་ཚོད་ཐོབ་སྟེ་ཨིན་པས། ཨ་ནི་དུས་ཚོད་འདི་ཆུད་ཟོས་སུ་མ་བཏང་བར་འབད་ཞིནམ་ལས་གོ་སྐབས་སྟངས་འཛིན་འབད་ཞིནམ་ལས་ད་ཐོས་བསམ་སྒོམ་གསུམ་ལུ་བརྩོན་དགོ་པས། ད་ང་བཅས་ཀྱི་ལཱ་འདི་ཨ་ནི་ཨིན་པས་ཟེར་ཞུ་ནི། ད་ད་ཅི་ཞུ་དོ་བཟུམ་སྦེ་གཟུགས་ཁ་ལུ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བའི་རྟགས་འཆང་། ཆོས་པ་ཨིན་ཟེར་གཟུགས་གྲལ་ཁར་སྡོད་ཞིནམ་ལས་ཐོས་བསམ་མ་འབད་སྒོམ་པ་མ་འབད་འགྲོ་བཟུམ་ཅིག་འབད་བ་ཅིན་ད་ཁྱོད་འཇིག་རྟེན་དང་དབྱེ་བ་མེདཔ་སྦེ་ཡར་སོ་ཡི་ཟེར་ཞུ་ནི། ཆོས་ཀྱི་བཤད་པའི་གི་མཐོང་བ་བརྒྱུད་པའི་གི་ཕྱག་ལེན་ཀུན་རྫོབ་ཀྱི་ཕྱག་ལེན་དེ་ཚུ་འཇིག་རྟེན་མི་སེར་ཆ་ཁྱབ་ཀྱིས་ཡང་དེ་སྦེ་འབད་སྡོད་ནུག་ཟེར་ཞུ་ནི། ད་ང་བཅས་བླམ་ཆོསཔ་ཨིན་ཟེར་འབད་ཞིནམ་ལས་ཁོང་ལས་ཁྱད་པར་དུ་འཕགས་པ་ཅིག་ཁོང་ལས་མ་འདྲཝ་ཅིག་ག་ཅི་འབད་དགོ་པས་ཟེར་བ་ཅིན་ནང་པ་སངས་རྒྱས་པའི་གི་གཞུང་ལུ་ཐོས་བསམ་སྒོམ་གསུམ་འབད་ཞིནམ་ལས་ཨ་ནི་འདི་འཇིག་རྟེན་མི་སེར་ཆ་ཁྱབ་ལུ་གོ་བ་བརྡ་སྤྲོད་རབ་དང་རིམ་པ་ཅིག་འབད་ནི་གི་ལཱ་དང་འགན་ཁུར་འགན་འཁྲི་འདི་ང་བཅས་བཟུམ་འདི་ལུ་ཕོག་སྡོད་ནུག་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ང་བཅས་ཆ་ཁྱབ་ཀྱིས་ནམ་རྒྱུན་དུ་ཐོས་བསམ་སྒོམ་གསུམ་ལུ་བརྩོན་ཞིནམ་ལས་ཞུ་དགོཔ་འདི་ཁག་ཆེ་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་ཞུ་འབདཝ་ད་ལུ་དེ་སྦེ་མི་ཞུ་བས་ཟེར་ཞུ་ནི་མེད། རོགས་ཞུ་མི་ཆ་ཁྱབ་ལུ་ཞུ་དགོཔ་ར་མེད། དེ་འབདཝ་ད་ང་འདྲ་བ་མ་ཞུ་བར་དུམ་གྲ་རེ་རྣམ་གཡེང་བག་གཡེང་གི་ཐོག་ལུ་ཤོར་ཏེ་ཡོད་མི་ཆ་ཁྱབ་ལུ་ཨའི་ཕན་ཅིག་ཐོགས་མནོ་བའི་གི་བསམ་པ་ཅིག་ཀུན་ནས་བསླངས་ཞིནམ་ལས་དངོས་སུ་སྦེ་བསམ་འཆར་བརྗེ་སོར་འབད་ནི་གོ་སྐབས་མ་ཐོབ་སྟེ་འབད་ས་ཅི་རུང་ཡོངས་འབྲེལ་ལས་བརྒྱུད་དེ་གིས་སྦེ་ནཱ་བུ་ལུ་ང་གིས་ཕན་སེམས་ཅིག་གི་ཐོག་ལས་བསམ་འཆར་མདོར་བསྡུས་ཅིག་ཞུ་དོ། ཨ་ནི་འདི་ནཱ་བུ་གིས་ལེགས་ཤོམ་སྦེ་གསན་ཞིནམ་ལས་ཐུགས་ཁར་བསྣམས་སྦེ་ཨ་ནི་ཐོས་བསམ་སྒོམ་གསུམ་ཅིག་གི་ཐོག་ལུ་བརྩོན་ནི་ལུ་ཐུགས་ལས་ཡལ་མ་སོང་ཟེར་དེ་སྦེ་ཞུ་ནི། ད་རེས་བསམ་ཚུལ་ཞུ་ནི་འདི་ང་ར་དང་འདྲ་བའི་གི་གང་ཟག་ཚུ་ལུ་ཨིན། དེ་འབདཝ་ལུ་བརྟེན་ཏེ་ནཱ་བུ་གིས་ཡང་ཐུགས་ཁར་བསྣམས་དགོ་ཟེར་དེ་སྦེ་ཞུ་ནི་ཨིན་ལགས། ད་ནཱ་ལས་མར་བསམ་འཆར་ཞུ་བའི་སྐབས་ལུ་ཞུ་ཐངས་དེ་ལས་རྫོང་ཁ་འདྲ་མ་འདྲ་ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལག་གཉིས་སྙིང་གར་ཐལ་མོ་སྦྱར་ནས་བཟོད་གསོལ་ཞུ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ཤུལ་མ་ལས་མཇལ་འོང་།